ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སོ་མ་བཅད་ད་ཟེར་འོང་པས། ཏེ་དེད་དཔོན་འདི་ལྟོ་ཡང་ཟ་མི་བཏུབ་པས། ཏེ་སོ་མ་བཅད་པའི་ལཱ་ག་ཏེ་ཡོད། ལྟོ་ཅིག་ཟ་བ་ཅིན་ལྕང་ལཱ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་པས་ན་ཟེར། ད་ནི་སེམས་ཀྱི་མནོ་སླབ་སྟེ་མིན་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱིས་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང་གང་གང་ག་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་ཁ་པར་རིམ་པ་ཅིག་ཚངམ་མས། ད་ང་བཅས་ཨ་རིང་བཟུམ་ཅིག་ལྕང་ལཱ་ཅིག་ལྟོའི་མནོ་བསམ་བཏང་པ་ཅིན་མི་ཚང་པ་ཏེ། གཞི་ཡང་མི་ཚང་། དེ་རུང་ཕར་ལྕང་ལཱ་རྐྱབ་གེ་མནོ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མཐོང་པ་ཏེ། རོགས་ཕར་ཞིང་ས་སྟོང་སྦེ་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་ལྕང་ལཱ་རྐྱབ་མར་ལས་ཐོག་བཀལ་ལོ་ཐོག་ཅིག་སྤུས་ཚད་འབད་ཏེ་ལྟོ་ཅིག་སྤུས་ཚད་འབད་ཆུམ་ཐོན་ཡོདཔ་སྦེ་བཟོ་ནི་མནོ་མ་གཏོགས་བསད་ནི་བཟོ་གི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོགས་ཞིང་ལུ་ཆུ་འབག་ལཱ་འབད་འགྱོཝ་མས། ཏེ་མཐར་ཐུག་གི་གྲུབ་འབྲས་འདི་མར་ལས་ཐོག་ཚུ་འོང་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅི་ཡང་མ་ཚང་། མ་ཚངམ་ད་ལུ་འདི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ཐོབ་མི་འདི་མེན། སྡིག་པའི་གོས་པ་ཟེར་སླབ་པས། ང་བཅས་རྫམ་གུ་ལགཔ་བཤུབ་ད་ལགཔ་གུ་རྫ་ནག་རེ་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་བཞག་ལཱ་འབདཝ་ད་ལགཔ་གུ་ཐལཝ་རེ་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ཏེ་ཨ་ནི་ཚུ་ཕར་ཕྱགས་པ་ཅིན་དེ་ལས་དག་འདུག། ད་ཨ་ནི་ང་བཅས་ར་གི་རྒྱུད་ལུ་རང་བཞིན་གྱི་སྡིག་པ་ཡོད། སྡིག་པ་འདི་བཤགས་དགོ་ཟེར། ཏེ་མ་ཎི་བགྱང་ས་ལས་བགྱང་། བཛྲ་གུ་རུ་བགྱང་ས་ལས་བགྱང་། ཡིག་བརྒྱ་བགྱང་ས་ལས་བགྱང་། ཕྱག་འཚལ་སྐོར་ར་རྐྱབ། དེ་ལས་ཏེ་ཡར་དཀོན་མཆོག་ལུ་ཏེ་མཆོད་པ་ཕུལ། ཏེ་ཚོགས་བསགས་སྒྲིབ་སྦྱོང་འབད་དགོ་མི་འདི་སྡིག་པ་ཨ་ནི་ཚུ་བཤགས་ནི་གི་དོན་ལས་ཨིན་པས། ཏེ་མ་པ་འདི་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ནི།